What's up, everybody? It's your boy back again with another video. So hope everyone is doing good. So guys, I'm back with another video. So guys, you all know what is trending in Bhutan these days, right? About Rapper Bhai and Dorji Sangmo. So without further delay, let's go into the video. I have just collected the videos about Rapper Bhai and Dorji Sangmo. So what they have said, some conflict between them, right? So let's watch that video, the problem between them, and then I'll be giving some values after the video. So please don't skip the video, watch till end. ཅོ་ཅོ་ཆེ། ངེ་གི་ལམ་ལུགས་ག་ར་མེདཔ་བཏང་ཆེ། ཕུ་ཡ། རྒྱ་གར་པ་རི་པོ་རི་ཆེ་ཅེ་ད། ངོ་ཚ་ནི་མེད་པ། ཕམ་ཤེས་མེད་ཀྱི་བུ་ཧི་ཆེ། ཅོ་ཅོ་ཆེ། ཆེ། གོ་ཡི་ན། ང་ཁྱོད་ལུ་འདྲོག་དགོཔ་ཤིག་གི་ཅི་མེད། ཁྱོད་ང་ལུ་གུན་ཌ་ཐོན་སྨ་རེ། གོ་ཤི། རྒྱ་གར་གོང་མ་ཆེབ་ཆེ། ཨ་ནི་རྒྱབ་སྐྱོར་འབད་མི་ཚུ་ག་ར་འཕྲོ་བརླག་ཡར་སོང་ཁོ་ལུ། ག་ར་འཕྲོ་བརླག་ཡར་སོང་ལགས། ཨ་ནཱ་ལས་ཕར་ད་རྒྱབ་སྐྱོར་མ་འབད་ཤིག། ཨ་ནི་ག་ར་སླབ་བཞག་ནི་ལགས། ཊིག་ཊོག་ནང་ལས་ཕར་སླབ་བཞག་ནི། ཁྱོད་རྒྱ་གར་ཁྱོད་ངོ་ཚ་ནི་མེད་པ། ངོ་ལོག་ཁྱོད། འབྲུག་པའི་མི་དང་འཐབ་ངོ་ཚ་ནི་མེད་པ། ཁྱོད་ཉིནམ་ད་རིས་ནངས་པ་ཁྱོད་ག་ཅི་སྦེ་ཤུགས་བཙོང་དགོཔ་སྨོ། ག་ཅི་སྦེ་ཁྱོད་འཐབ་དགོཔ་སྨོ། ཕེསི་བུཀ་ནང་ཊིག་ཊོག་ནང་ཁྱོད་ག་ཅི་སྦེ་འཐབ་དགོཔ་སྨོ། ཝའི་རྒྱ་གར་ཁྱོད་ལན་འདི་ང་ལུ་རྐྱབ་ཤིག། འབྲུག་པའི་མི་ལུ་ཁྱོད་ལན་རྐྱབ་ནི་སྦེ་ང་ལུ་རྐྱབ་ཤིག། ང་འབྲུག་པའི་གི་མི། ཁྱོད་བཟུམ་སྦེ་འཐབ་ཚུགས་ཕར་ཧེ་ལྟ་ཚུགས་ཚུར་ཧེ་ལྟ་ཚུགས་སྦེ་ང་ཨ་ནི་བཟུམ་འབདཝ་མེད། ཁྱོད་རྫོང་ཁ་ཨིན་ཟེར་རྫོང་ཁ་དྲག་དྲག་ཅིག་སླབ་ནི་མེད། ཁྱོད་ག་ཅི་གི་རེ་པར་སྨོ། ག་ཅི་གི་རེ་པར་སྨོ་ཟེར་ཁྱོད། ཝའི་རྒྱ་གར་ཁྱོད་ནཱ་ཐོན་ཤིག། གཞི་རྩའི་ཁྱོད་གཞི་རྩའི་གི་སྐྱེ་བོ་ཁྱོད་ཅེ་ད། མུ་སྟེགས་པ་ཁྱོད་ཅེ་ད། ཤིཊ། ཨ་ནི་རྒྱ་གར་འདི་ཅེ་ད་ངེའི་ལམ་ལུགས་ག་ར་མེདཔ་བཏང་ཟེར་གོ། ཤིཊ། ཨ་ནི་རྒྱ་གར་པ་རི་པོ་རི་འདི་ཅེ་ད། ཤིཊ། གོང་མ་ཆེ་བའི་རྒྱ་གར་ངོ་ལོག་འདི་ཚུ་ཅེ་ད། ཤིཊ། ངོ་ལོག་གི་ངོ་ལོག་མི་ལུ་ཆ་རོགས་འབད་དེ། ང་ཁྱོད་བཟུམ་སྦེ་ཉིནམ་ད་རིས་ནངས་པ་མེད་པར་ཆུང་ཀུ་ག་ལས་ཏི་རུ་ཧང་སྟེ་ཟ་མ་སྡོད་སྨ་རེ། ཅོ་ཅོ་ཁྱོད་ངེ་གི་ལམ་ལུགས་ག་ར་མེདཔ་བཏང་ཟེར་ཁྱོད་ཀྱིས་འབདཝ་ད། རྒྱ་གར་ངོ་ཚ་ནི་མེདཔ་དེ། ཤིཊ། ད་ལས་ཕར་ད་ཐོན་སྨ་རེ། ཕོ་རྒས་ཡོད་རུང་ཐོན་ཤིག། ཨམ་སྲུ་ཡོད་རུང་ཐོན་ཤིག། ཅོ་ཅོ་དེ། ང་ཅོ་ཅོ་མེན་པར་ཁྱོད་ཅོ་ཅོ་ཨིན་མས། ཨ་ནི་འབྲུག་རྒྱལ་ཁབ་མི་མི། ངོ་ཚ་ནི་མེད་པ། ཐུའི་ཡ། ཐུའི་ཐུའི། ཅོ་ཅོ་ངོ་ཚ་ནི་མེད་པ། ཤིཊ། སྐྱེས་ཕོ་རྒས་ཀྱི་མི་ཏི་རུ་ཧང་ཟ་སྟེ། ཁྱོད་ངོ་མི་ཚ་བོ་ཁྱོད། ངོ་མི་ཚ་བོ། ང་གིས་ད་ལྟོ་ཚུན་ཚོད་གོ་སྐབས་ག་གིས་ག་དང་ག་གིས་ལེན་མས་ག་བལྟ་སྟེ་ར་སྡོད་ཅི། ཁྱོད་བཟུམ་སྦེ་ངོ་ཚ་ནི་གི་སྐྱེ་བོ་མེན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 ་མིན་ནུག་སྨ་རེ་རོགས་ཨ་ནཱ་འདུག་ག། ཤིཊ། འབྲུག་པའི་མི་ག་ར་མེདཔ་བཏང་ཁྱོད་ཀྱིས། རྒྱ་གར་ཁྱོད་ཅེ་ད། རྒྱ་གར་པ་རི་པོ་རི་ངོ་ལོག་ཁྱོད་ཅེ་ད། ཤིཊ། ཁྱོད་ངེ་གི་ཀོ་པི་ལྟ་སྨ་རེ། ང་ཁྱོད་བསད་གེ་འདུག་གོ་ཤིག། ང་ཤ་གི་བུ་ཨམ་སྲུ་མེན་སྨ་རེ། གོ་ཡི་ན། ཨ་ནཱ་ཕེསི་བུཀ་ནང་ཅིག་མེན་ང་། ཁྱོད་ས་ས་ཡོད་པ་ཅིན་ཕེསི་བུཀ་ལའིབ་ནང་ཐོན་ཤིག། རྒྱ་གར་ངོ་ཚ་ནི་མེདཔ་ཁྱོད་ཅེ་ད། མི་གཅིག་དང་ཡང་འཐབ་གཉིས་དང་ཡང་འཐབ་ཁྱོད། ངོ་ཚ་ནི་མེད་པ། བདུད་ཁྱོད། ཨ་ནི་འབྲུག་རྒྱལ་ཁབ་ནང་བདུད་ཁྱོད། མི་དོ་ར་ཕར་ཅེ་ད། ཁྱོད་མི་དོ་ཀོ་དོང་པེ་པེ་ང་བསད་བཞག་འོང་སྨ་རེ། གོ་ཡི་ན། ཅེ་ད་ག་ཅི་ར་ཚོད་མ་བཏང་སྨ་རེ། ག་ཅི་སྨོ་ཁྱོད། ག་ཅི་སྦེ་ཁྱོད་འཐབ་དགོཔ་སྨོ། ཊིག་ཊོག་ནང་ལས་ག་ཅི་སྦེ་ཁྱོད་ཊིག་ཊོག་ནང་འགྱོ་དགོ་པས་མེན་ཏེ། ཕེསི་བུཀ་ནང་འགྱོ་དགོ་པས་མེན་ཁྱོད། ཁྱོད་ག་ཅི་གི་རེ་པར་བཱའི་སྨོ། ཁྱོད་རྒྱ་གར་ཁྱོད་ང་ལུ་ཚོད་ལྟ་ཡི་ན། ང་ལུ་ཚོད་ལྟ་ཡི་ན་ཟེར། ཏེ་ནེ་པ་ལི་ཀོ་ནམ་ས་པོའི་བི་ག་རི་གོ་ཡོད་ལེ། མང་གེ་ར་མང་གེ་ར། ཏེ་ཁ་ཐམ་མན་ཇི་ལེ། མུ་ས་ས་ལ། མུ་ས། ས་རམ་ན་འུ་ནི་མན་ཇི། ཐོ་ཏི་རི་ཀེ་ཏ་ཐུའི་ཡ། ཐོ་ཏི་རི་ཀེ་ཏ་ཐོ་ཏི་རི། རྒྱ་གར་པ་རི་པུ་རི་ཨ་ཝ་ལམ་ཁར་བཏང་མི་ཐུའི་ཡ། ཅོ་ཅོ་ཁྱོད། ཁྱོད་ཨ་ནཱ་ཧང་དི་ར་རྐུན་མ་ལས་སྤུ་གུ་འདི་ཤི་བཅུག་ཁྱོད། རྐུན་མ་ལས་མར་སྤུ་གུ་སྦེ་ཤི་བཅུག་སྨ་རེ་ཁྱོད་འདུག་ག། ཁྱོད་ངེ་གི་ལམ་ལུགས་ག་ར་མེདཔ་བཏང་ཟེར་ཐུའི་ཡ་ཁྱོད། འདུག་ག། ང་དྲག་རུང་ཤི་རུང་ཏི་རུ་ཧང་རུང་ང་ཤ་གི་མི་ཨིན་མས། ང་ཤིང་ཕམ་བཟང་ནི་གི་མི་ཨིན་མས། འདུག་ག། ཁྱོད་བཟུམ་སྦེ་ཧང་འདི་ཆུང་ཀུ་ག་ལས་ཧང་ཟ་མ་སྡོད། ང་འབྲུག་གཞུང་གི་ཡིག་ཚང་ནང་ཕྱག་ཞུ་ཞུཝ་ཨིན་སྨ་རེ། རྒྱ་གར་ཁྱོད་ངེའི་ལམ་ལུགས་ག་ར་མེདཔ་བཏང་སྟེ། ངོ་ཚ་ནི་མེད་པ། མི་གཅིག་དང་ཡང་འཐབ་གཉིས་དང་ཡང་འཐབ། ཨེག་ཇ་ན་མན་ཇི་ལེ་བོ་ནི་ནིའུ་ཁོ་ཅེ་ར། དུའི་ཇ་ན་ལེ་བོ་ནི་ནིའུ་ཁོ་ཅེ་ར། ཀི་ན་ཏེ་སོ་མན་ཇི་ལེ་ཡི་ཧེལཔ་ག་རེ་གོ། ངོ་ཚ་ནི་མེད་པ། ཤིཊ། ངོ་ལོག་འདི་ཚུ། ཁྱོད་ངོ་ལོག་མེན་པ་ཅིན་ག་ཅི་སྨོ། དེ་མེན་རུང་ངོ་ལོག་བོའི་ན་བོ་ནི་ཀེའོ་བན་ད། ས་ལ་ངོ་ལོག་པ། མན་ཇི་ལེ་ག་རེ་གོ་ཀོ་པི་ག་རེ་ར་ས་རམ་འོང་དེ་ན། ས་རམ་ལག་དེ་ན། ངོ་ཚ་ནི་མིན་འདུག་གོ། ཅེ་ད། ངོ་ལོག་གིས་ངོ་ལོག་ལུ་ཆ་རོགས་འབད་དེ་མས་ཟེར། ཁྱོད་ཏི་རུ་ཧང་ནི་འདི་བཞག་སྨ་རེ་ད་རིས་ལས་འདུག་གོ། ཨ་ནི་རེ་པར་སོ་སོ་གིས་པི་ཙ་སྦེ་སླབ་ཤིག་ལགས། ཁོ་ཨ་ནི་འབྲུག་པའི་གི་མི་ཕོ་རྒས་དང་ཨམ་སྲུ་ག་ར་བློ་བཙོང་ས་ཨིན། ཨིན་ན་བོ་ནི་མོ་ལེ་བ་ནུས་ད། དེ་མེན་མེན་རུང་ཀེ་ན་ཀོ་པི་ག་རེ་གོ། ཝའི་རེ་པར་བཱའི་སུན་ནུ་ད། མོ་ཨེ་ལེ་ཡ་ཕེསི་བུཀ་མ་འོ་ལ། རེ་པར་བཱའི་སུན་ནུ། མུ་ཇེ་ས་ལ། ཝའི། སུན་ནུ་སྟ། བུ་ཊཱན་ཀོ་མན་ཇི་ཀོ་ནམ་བི་ག་ནུ་ཁོ་ཅོ་ཀོ། ནམ་བི་ག་ནི་མོ་ཨིན་ན། Guys, ང་ཕྲང་སྦེ་སླབ་གེ་ག་ར་ལུ། རྡོ་རྗེ་མཚོ་མོ is aunty is mental, okay? མི་ཅིག་བྲ་དར་ཅིག་གིས་སླབ་སྟེ་རྡོ་རྗེ་མཚོ་མོ་ཨན་ཊི་མེན་ཊལ་མེན་པས་ཆ་རོགས་ཚུ་སླབ་ད། ད་རིས་ང་གིས་ཤེས་ཅི་མོ་ཅིག་རིཡལ་མེན་ཊལ། བི་ཀོས་ང་གིས་རྡོ་རྗེ་མཚོ་མོ་ཅིག་ཁར་པོརོབ་ལེམ་ག་ཅི་ར་མེད་པ་ཏེ། རྡོ་རྗེ་མཚོ་མོ་ཨན་ཊི་གིས་པོརོབ་ལེམ་ཀྲི་ཨེཊ་འབདཝ་མས་པ་ཏེ། ངེའི་སྐོར་ལས་སླབ་པས། Why? Because she jealous ཏེ། ཊིཀ་ཊོཀ་ནང་ཨིན་མེན་ན། ཊིཀ་ཊོཀ་ནང་ད་རིས་ནངས་པ་རེ་པར་བྷའི་ལུ་500, 300, 400 བིའུ་ཝརསི་འོང་པ། ཏེ་ཨ་རྟག་ར་ང་ཊིཀ་ཊོཀ་ནང་ཙམ་ཅིག་ལའིབ་ནང་སྡོད་འོང་པ། ཨ་རྟག་ར་ཨམ་ཅིག་ཐོནམ་ད་ལུ་མོ་གིས་འདི་ཇེ་ལེས་ཕིལ་འབད་སྦེ་ངེའི་སྐོར་ལས་སླབ་ནུག་པ་ཏེ། ཕེསི་བུཀ་ནང་སླབ་ནུག་པ་ཏེ། ངེའི་སྐོར་ལས་སླབ་ནུག་མོ་གིས། རེ་པར་བྷའི་གིས་མི་འདི་ཚུ་མེག་བཏང་མས་ལོ། མེག་བཏང་བ་ཅིན་ཐིམ་ཕུག་གི་བུམོ་འདི་ཚུ་ག་ཏེ་གུ་ཏེ་གི་བུམོ་འདི་ཚུ་ཨ་ནི་ཨན་ཌར་ཝེར་ནང་འགྱོ་འགྱོ་འོང་སྟེ། ཊའུན་ནང་བུཚ་འདི་ཚུ་ཧབ་པེནཊ་ནང་འགྱོ་འགྱོ་འོང་སྟེ། མེག་བཏང་ཡི་ག་ང་གིས། མི་འདི་ཚུ་ལུ་མེག་བཏང་ཡི། མེག་བཏང་ཡི་ང་གིས། ཨ་ནི་རྡོ་རྗེ་མཚོ་མོ་ཨན་ཊི་ཁྱོད་ཀྱིས་པུ་ར་ཨ་ནི་འབདཝ་མེན་མས། བཏུབ་ག། ང་ཁྱོད་བཟུམ་སྦེ་ཨན་ཌར་ཝེར་གྱོན་ནི་མེད། ང་བཏུབ་ག། ཁྱོད་བཟུམ་སྦེ་ཨན་ཌར་ཝེར་གྱོན་ནི་མེད། ཨན་ཌར་ཝེར་གྱོན་པ་ཅིན་ང་1་ལེག་གི་ཨན་ཌར་ཝེར་བཙོང་མ་ཀུ་རི། གོ་ཡི་ག། ཁྱོད་བཟུམ་སྦེ་ཕར་200་རུ་པིས་ཀྱི་ཨན་ཌར་ཝེར་མི་བཙོང་ང་། ག་ཏེ་ག་ 1་ལེག། 1་ལེག་གི་ཨན་ཌར་ཝེར་བཙོང་། གོ་ཡི་ག་རྡོ་རྗེ་མཚོ་མོ་ཨན་ཊི། 1་ལེག་གི། གོ་ཡི་ག། 5་རུ་པིས་ཀྱི་འདི་ཨན་ཌར་ཝེར་ར་མི་ཐོབ་པ་ཏེ། མི་ཐོབ་འགྱོ་ཡི་ག་འོ་ན། 150་ལོང་། ང་ཡང་སྨོ་གའིས་ཝརཀ་ཨའུཊ་འབད་ཝརཀ་ཨའུཊ་འབད་པུ་ར་ཝརཀ་ཨའུཊ་འབད། སི་ཊུ་ཌིའོ་རུམ་ཅིག་བཟོ་གེ་སླབ་སྦེ་སྨོ་ཨ་ཙི་ཅིག་ག་ར་ནང་ལས་ང་ལུ་རྒྱབ་སྐྱོར་ཅིག་འབད་ན། ཊིཀ་ཊོཀ་ནང་བའིའོ་ནང་ཨེ་ཀའུནཊ་ནམ་བར་ཨེ་ཟེར་ང་གིས་རྒྱབ་སྐྱོར་འབདཝ་ད་ལུ་རྡོ་རྗེ་མཚོ་མོ་ཨན་ཊི་པུ་ར་ཇེ་ལེས་ཕིལ་འབདཝ་མས་ཏེ། མོ་ཅིག་བཟའ་སྦེ་མ་ཤེས། རྡོ་རྗེ་མཚོ་མོ་གིས་རིམ་གྲོ་རྐྱབ་རྐྱབ་ཨིན་ན་ག་ཅི་རྐྱབ་རྐྱབ་ཨིན་ན། མགུ་ཏོ་ཁར་ཨེ་ཀའུནཊ་ནམ་བར་བཙུགས་ནུག། མ་ད་ཕོན་ནམ་བར་བཙུགས་ནུག། དེ་ལས་ཆ་རོགས་ཚུ་ང་ལུ་ཨ་ཙི་ཅིག་རྒྱབ་སྐྱོར་ཅིག་འབད་ན་ལོ། གྷན་ཊ་གོ་རྒྱབ་སྐྱོར་ཅིག་མེན་པར་ཁྱོད་ལུ་ཨ་ནི་ལགཔ་ད་ལས་དེ་ར་ཁྱོད་ལུ་དྲང་ན་པུ་ར་འདི་འཇུ་མ་ཀུ་རི། རྡོ་རྗེ་མཚོ་མོ་ཨན་ཊི། ཁྱོད་ཕར་གུར་ནང་སྡོད་སྦེ་རྒྱབ་སྐྱོར་ཅིག་ག་ར་གིས་འབད་ན། བོའིསི་ཡང་མིན་འདུག། རྒྱབ་སྐྱོར་ཅིག་ག་ར་གིས་འབད་ན། ཨེ་ཀའུནཊ་ནམ་བར་ཨ་ནཱ་ཧེ། ཕོན་ནམ་བར་ཨ་ནཱ་ཧེ། གྷན་ཊ་གོ་ཨ་ནི་འདི་རྐངམ་གིས་ཁྱོད་ཀྱི་མགུ་ཏོ་ཁར་བཙུགས་འཇུ་མ་ཀུ་རི། ཨ་ནི་རྐངམ་འདི་ཁྱོད་མགུ་ཏོ་ཁར་ཡོད་མས་རྡོ་རྗེ་མཚོ་མོ་ཨན་ཊི། ཨ་ནི་ཕོག་ཕོག་ཕོག་ཟེར། So guys, you have watched the video, right? And I just wanted to spread some values and positive thoughts to people. We all know that Dorjee Tshomo is mentally unstable, so we should not take her words seriously. And I have noticed that when I watch her live on Facebook, everyone is commenting bad things to her, and she is getting frustrated, and then she is using slang. People are also mentioning Rapper Bhai on her live, and that's why she is getting mad and she is showing this kind of behavior. So it's our responsibility as a good, understanding citizen of Bhutan not to write negative comments on her live. And about our Rapper Bhai, he is trying to entertain people by his rap and his talk, and he is asking some support from people, but audience are commenting negative on his live too. And even people are requesting to join his live, and people are abusing him by using a slang word, and he is replying with the slang too. So I just want to spread some positive values to all the people. Please don't take their words seriously and don't try to compare them, and please don't comment negative on their live. If you want to support, you can do it, but please don't make more problem by comparing them, spreading the clip and roasting and commenting negative on their videos. That's all for today. If you like the videos, please give like, comment, and if you are new to this channel, please don't forget to subscribe and hit that notification bell icon too. That's all for today, and stay safe and take care everyone. Peace.